ད་དྲི་བ་དགུ་པ་གི་ཐད་ཁར་ཡོདཔ་ད་ལུ་དྲ་མི་འཛིན་ང་ཚང་གི་དྲི་མི་གི་སྦེ་ནང་སྲིད་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས། གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། ང་བཅས་རའི་རྒྱལ་ཁབ་ནང་ལུ་དུས་སྟོན་དང་ཆོས་ཕྱོགས་ཀྱི་ལས་རིམ་འདི་ཚུ་ཏེ་འགོ་འདྲེན་འཐབ་སྲོལ་རྣམ་པ་སྣ་ཚོགས་སྦེ་འདུག་ཟེར་ཞུ་ནི་ལགས། ཏེ་དུས་སྟོན་ཁྱད་པར་ཅན་ལེ་ཤ་ར་ང་བཅས་རའི་འབྲུག་རྒྱལ་ཁབ་ནང་ལུ་བརྩི་སྲུང་ཞུ་སྲོལ་འདུག་ལགས། ཏེ་དེ་སྒང་ལུ་སྤྲོ་སྟོན་གྱི་དོན་ལས་སྦེ་རྩེད་རིགས་རྣམ་པ་སྣ་ཚོགས་འགོ་འདྲེན་འཐབ་མི་ལེ་ཤ་ར་ཅིག་ར་འདུག་ཟེར་ཞུ་ནི་ལགས། ཏེ་དང་པ་ར་ཏེ་སྤྲོ་བ་གི་ཐོག་ལས་ཏེ་ལོ་གཅིག་གི་ནང་ན་ལུ་ཏེ་ཚར་རེ་རེ་གཉིས་གཉིས་ལས་བརྒལ་གཉིས་བཟུམ་གྱི་ནང་ལུ་བཅའ་མར་གཏོགས་རྩེད་རིགས་ནང་ལས་ཕར་ཏེ་སྤྲོ་སྟོན་འབད་ནི་གི་དུས་ཚོད་མིན་འདུག། གཡུས་ཁ་ལས་ཕར་འབད་འབདཝ་ད། ཏེ་རེས་འགའ་འབད་ནི་བཟུམ་ཅིག་ནང་བཅའ་མར་གཏོགས་འབདཝ་ད་ལུ་ཏེ་ཁོང་སྤྲོ་བ་ཡོད་ནི་དེ་གིས་འགོ་འདྲེན་འཐབ་མི་ཡང་ཧ་ལམ་ཅིག་ཡོད་དོ་མས་ལགས། ད་ཨ་ནི་སྦེ་འབདཝ་ད་ཏེ་རྫོང་ཁག་སོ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 ་ནང་ལས་ཕར་ཏེ་ལ་ལུ་གིས་རྩེད་རིགས་འདི་འགོ་འདྲེན་འཐབ་བཅུག། ལ་ལུ་གིས་འཐབ་མ་བཅུག། ད་ཨ་ནི་སྦེ་འབདཝ་ད་ཏེ་ང་བཅས་རའི་རྒྱལ་ཁབ་ཅིག་ནང་ལུ་ཏེ་ལམ་ལུགས་འདི་གཅིག་མཚུངས་མེད་པའི་གི་ཏེ་ང་བཅས་འབད་ས་ཏེ་ཁྲེ་ཁྲེ་ར་བརྒྱུད་འཕྲིན་དང་དེ་ལས་མི་ངོ་རྐྱང་སྦེ་ང་བཅས་འབད་ས་ལྷོད། ཏེ་ལ་ལུ་འདི་ང་བལྟ་བ་ཅིན་མི་རྗེ་བློན་ཆེན་གྱི་སྐུ་མདུན་ཚུན་ཚོད་ར་བཅར་བཅར་བའི་གི་ང་བཅས་ཀྱིས་གོ་ཡི་ཟེར་ཤེས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ད་ཨ་ནི་འདི་ཚུ་ང་བཅས་རའི་གི་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་དང་འཁྲིལ་བྱ་བའི་ཉེས་ཆད་དང་འཁྲིལ་ཏེ་གི་སྦེ་ལམ་ལུགས་ག་ཅི་ར་འཁྲིལ་ཏེ་འབད་རུང་ཏེ་ལག་ལེན་འཐབ་ཆོགཔ་ཨིན་པ་ཅིན་ཏེ་ག་ཡང་ར་གཅིག་མཚུངས་སྦེ་རོགས་གོ་སྐབས་འདི་འདྲ་མཉམ་སྦེ་གནང་དགོཔ་འདུག་ཟེར། ཏེ་མ་ཆོགཔ་ཨིན་པ་ཅིན་སྤྱིར་བཏང་ག་ཏེ་ལས་འབད་རུང་མ་ཆོགཔ་སྦེ་ར་ཧིང་སངས་ས་སྦེ་བཟོ་དགོཔ་འདུག་ཟེར་ཞུ་ནི་ལགས། ཏེ་མ་གཞི་གིས་འདི་རོགས་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་དང་འཁྲིལ་འབདཝ་ད་ཨ་ནི་བཟུམ་གྱི་སྒྲིག་གཞི་འདྲཝ་མ་འདྲཝ་བཟོ་ནི་འདི་དབང་ཚད་འདི་ཁོང་ལུ་སྤྲོད་དེ་ཡོད་པས་ལགས། ཏེ་དེ་འབདཝ་ད་འདི་དབང་ཚད་དང་མ་འཁྲིལ་བར་ང་བལྟ་བ་ཅིན་ནཱ་ལྷན་ཁག་གི་ཁ་ཐུག་ལས་གཞུང་ལྟེ་བ་ཁ་ཐུག་ལས་ར་ཏེ་ཨ་ནི་སྒྲིག་གཞི་འདི་ཨ་ནི་སྦེ་ཨིན་ཟེར་མི་ཅིག་ནཱ་ལས་གནང་གནངམ་བཟུམ་ཅིག་སྦེ་མཇལ་ཡི། ད་ཨ་ནི་བཟུམ་ཅིག་ཨིན་པ་ཅིན་ནཱ་ལས་གནང་མི་གི་སྒྲིག་གཞི་འདི་ར་འཁྲིལ་ཏེ་ར་ཕྱག་ལཱ་ཅིག་གནང་དགོ་པ་ཅིན་གནང་པ་ཅིན་ཏེ་ག་ཡང་ར་ལུ་ཁེ་གོ་ཡང་བཏུབ་པས། ཏེ་འདི་ཉོགས་བཤད་མི་ཐོན་ནི་མས། རོགས་ལཱ་འབད་དེ་ཏེ་དུས་ཨ་རྟག་ར་འབད་དེ་འབད་རུང་རོགས་ལམ་ལུགས་དང་འཁྲིལ་ཏེ་གི་སྦེ་ད་རེས་འབདན་ཨ་ནེམ་ཅིག་ང་བཅས་ལུ་ཆོག་སྨ་རེ་ཟེར། ཏེ་གནང་བ་འདི་ཞུ་དགོ་ཟེར། ཏེ་ཡང་རོགས་ཁྲལ་འདི་ཕུལ་དགོ་ཟེར་བའི་སྒང་ལས་ཏེ་ཧིང་སངས་ས་སྦེ་བདེ་ཏོག་ཏོ་སྦེ་འོང་ནི་མས་པ་ལགས། ཏེ་ད་རེས་རྩེད་འགྲན་འདི་འགོ་འདྲེན་འཐབ་ནི་རེམ་ཅིག་ད་གནང་བ་ཞུ་འགྱོ། གནང་བ་ཞུ་འགྱོཝ་ད་ཡར་འགོ་འདྲེན་འགོ་དཔོན་འདི་ཚུ་གིས་ད་རེས་ལས་མི་ཐོབ་ཟེར། ཏེ་རོགས་ཡར་ལས་བཀའ་རྒྱ་ལྷོད་ཅི་ཟེར། ཏེ་གཞན་ཁར་འགྱོ་སྦེ་འབད་བའི་སྒང་ལས་ཏེ་ཁྱད་མེད་ནཱ་ལས་ང་བཅས་ཀྱིས་གནང་བ་བྱིན་ཏེ་ཟེར་བའི་སྒང་ལས་ཏེ་ཨ་ནི་འདི་ཚུ་མགུ་འཐོམ་ཏེ་སྟབས་མ་བདེཝ་ལེ་ཤ་ཅིག་ར་བྱུང་བའི་གི་གནས་ཚུལ་ང་བཅས་ཀྱིས་གོ་ཡི། ཏེ་འདི་ཚུ་ཏེ་གཞུང་གི་ཁ་ཐུག་ལས་གཅིག་མཚུངས་སྦེ་བཟོ་གནང་དགོ་པའི་གི་ཏེ་ཡོད་པ་ཅིན་ཏེ་བསྟར་སྤྱོད་འདི་ཚུ་སྒྲིང་སྒྲིང་སྦེ་གནང་དགོ་པའི་གི་ཏེ་ནཱ་བློན་པོ་ཁ་ཐུག་ལས་ཞུ་གནང་པ་ཅིན་བཀའ་དྲིན་ཆེ་ནི་མས་ལགས། བཀའ་དྲིན་ཆེ།